དེ་ལས་ང་བཅས་ར་སྤྱི་ལོ་འབད་བ་ཅིན་1707མེན་སྨོ། ཏེ་ད་དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་ཏེ་གི་སྦེ་ལོ་འབད་བ་ཅིན་56ཡར་སོ་ནུག། ད་ཨ་ནེམ་ཅིག་ནང་ལུ་ཏེ་རྒྱལ་སྲས་སྤྲུལ་སྐུ་ཀུན་དགའ་རྒྱལ་མཚན་ག་ན་པ་ཏི་གིས་སྦེ་ཏེ་ཁོ་ར་ཏེ་ད་སྡེ་སྲིད་བརྒྱད་པ་དང་གཅིག་ཁར་མ་མཐུན། ཏེ་ཁོང་གིས་ཁོང་ལུ་ལེགས་ཤོམ་མ་འབདཝ་ལས་བརྟེན་ཐུགས་སུན། ཏེ་དཔལ་འབྲུག་པ་རིན་པོ་ཆེ་ཏེ་ད་ཐུགས་དམ་ལུ་བཞུགས་ཡུན་རིང་ནི་འདི་གིས་ཏེ་དེ་ལས་སྦེ་ཏེ་ཁོ་གིས་དཔལ་འབྲུག་པ་རིན་པོ་ཆེ་གི་ཏེ་སྐུ་མདུན་ལུ་ཏེ་མ་ཆེན་གྱི་སྐུ་མདུན་ལུ་འཛུལ་ཏེ་ཉིནམ་བདུན་ཟེར་མི་འདི་ཉིན་མཚན་མེད་པར་གསོལཝ་བཏབ། ཡང་ན་ཏེ་ཁྱོད་ར་ར་ལོག་བྱོན་དགོ་པས། ཡང་ན་ཏེ་ཁྱོད་ར་མ་བྱོན་པ་ཅིན་ཏེ་སྤྲུལ་སྐུ་བྱོན་ཏེ་གི་འགྲོ་དོན་མཛད་དགོ་པས་ཟེར་གསོལཝ་བཏབ་ད་ལུ་ད་ཨ་ནི་ལས་ཉིནམ་བདུན་གྱི་མཐའ་མ་ལུ་དེ་ལས་དཔལ་འབྲུག་པ་རིན་པོ་ཆེ་ཏེ་དངོས་སུ་སྦེ་ཏེ་ད་དེ་སྒང་མ་པ་སྐུ་ཡི་གི་གཟི་བརྗིད་འདི་ཚུ་ཡང་མ་ཉམས་པར་ཏེ་ད་ཨ་ནི་སྦེ་ཞབས་རྡོ་རྗེ་སྐྱིལ་ཀྲུང་དེ་ལས་ཨ་ནི་སྦེ་ང་བཅས་ར་སྤྱན་འདི་ཚུ་ཡང་མར་མ་བཙུམ་ལྟ་སྟངས་སྦེ་ཏེ་མཉམ་བཞག་གི་ངང་ལུ་བཞུགས་ནུག་ཟེར་མས་པ་ལགས། ད་ཨ་ནི་སྦེ་བཞུགས་བཞུགས་པ་ར་ཏེ་ཨ་ནི་ཁོ་གིས་གསོལཝ་བཏབ་ད་ལུ་དེ་ལས་ཉིནམ་བདུན་གྱི་མཐའ་མ་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ད་གསུང་དངོས་སུ་བྱོན་ཏེ་སྦེ་ད་ང་ལོག་སྟེ་འོངམ་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཏེ་དཔལ་ཡེ་ཤེས་མགོན་པོ་གི་མཐའ་དམག་བཟློག་ནི་གི་ཆེད་དུ་ལུ་ཏེ་ང་ར་ཨ་ནི་སྦེ་ཏེ་སྡོད་དགོ་པས། ཐུགས་དམ་ལུ་ཨ་ནི་སྦེ་སྡོད་དགོ་པས། ཏེ་བཀའ་གནངམ་ལས་ཏེ་འདི་ང་ལོག་འོང་ས་མེད་ཟེར། ད་ཁྱོད་ཀྱིས་ཉན་ར་མ་བཏུབ་པ་ཅིན་ད་ཁྱོད་ཀྱི་རེ་བ་བསྐང་ནི་གི་དོན་དག་ལུ་དེ་ལས་ང་གིས་སྤྲུལ་སྐུ་བྱོན་གེ་ཟེར། ད་ཨ་ནི་སྦེ་ཞིནམ་ལས་ཏེ་སྐུ་གསུང་ཐུགས་ལས་འོད་ཟེར་གསུམ་ཡར་ནམ་མཁའི་གི་མཐོངས་ལུ་འཕྲོས། ད་ཨ་ནི་ལས་སྐུ་གསུང་ཐུགས་ལས་འོད་ཟེར་གསུམ་འཕྲོས་ཞིནམ་ལས་སྦེ་དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྤྱན་འདི་ཚུ་ཡང་མར་བཙུམ། སྐུ་ཡི་གི་མདངས་འདི་ཚུ་ཡང་ཤོར་སྦེ་ཏེ་ཨ་ནི་སྦེ་བཞུགས་བཞུགསཔ་ཨིན་ཟེར། ད་ཨ་ནི་སྦེ་ཨིན་མས་ལགས་ལོ་རྒྱུས་འདི། ད་ཨ་ནི་སྦེ་འོད་ཟེར་གཅིག་མར་ཏེ་འབྲས་ལྗོངས་ལུ་ཕོག། ཏེ་འབྲས་ལྗོངས་ལུ་ག་ཅི་ལོ་འབྲས་ལྗོངས་རྒྱལ་པོའི་གི་སྲས། ད་སྐུ་ལས་འོད་ཟེར་ཅིག་འཕྲོས་མི་འདི་འབྲས་ལྗོངས་ལུ་ཕོག། འབྲས་ལྗོངས་རྒྱལ་པོའི་སྲས་སྦེ་འཁྲུངས། སྐུ་ཡི་སྤྲུལ་པ་འདི། གསུང་གི་སྤྲུལ་པ་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ར་ཨིན་པས། མར་ལྷོ་ཕྱོགས་ཀྱི་ཁ་ཐུག་ལུ་དེ་ལས་དར་དཀར་ཉིན་དུ་ཁ་ཟེར་མི་ནང་ལུ་ཏེ་ཨ་མི་ནང་ལུ་ཕོགཔ་ད་ལུ་གསུང་ལས་འཕྲོས་པའི་འོད་ཟེར་འདི་ཏེ་གསུང་སྤྲུལ་དང་པ་ཕྱོགས་ལས་རྣམ་རྒྱལ་ཟེར་མི་འདི་ཏེ་སྤྱི་ལོ་1708ལུ་ཏེ་ཁོ་འཁྲུངས་འཁྲུངསམ་ཨིན་པས་ལགས། ཏེ་འོད་ཟེར་གཅིག་ཐུགས་ལས་འཕྲོས་མི་འདི་ཡར་བོད་ཡུལ་གཡོ་རུ་གྲ་ནང་ཟེར་མི་ནང་ལུ་ད་ཨ་ནཱ་ལུ་འོད་ཟེར་འདི་ཨ་ནཱ་ཕོགཔ་ད་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཐུགས་སྤྲུལ་དང་པ་ཏེ་ཞབས་དྲུང་འཇིགས་མེད་གྲགས་པ་ཟེར་མི་འདི་འཇིགས་གྲགས་གཉིས་ཡོད་པ། ཏེ་འཇིགས་གྲགས་དང་པ་འདི་ཏེ་སྤྱི་ལོ་1724ལུ་ཡར་ལུ་འཁྲུངས་ནུག་ཟེར་མས་པ། ད་ཨ་ནི་སྦེ་འབདཝ་ད་ད་ཨ་ནི་ང་བཅས་ར་ད་མི་མང་སྤྱིར་བཏང་གིས་ཏེ་དཔལ་འབྲུག་པ་རིན་པོ་ཆེ་འདི་ད་སྐུ་ངོ་བོ་སྦེ་མ་བཞུགས་པས་ཟེར་མི་འདི་ཏེ་ད་ཁོ་ར་སྤྱི་ལོ་1651ལས་ཏེ་ཐུགས་དམ་ལུ་བཞུགས་ད་ཞིནམ་ལས་ཏེ་1708ཚུན་ཚོད་ལོ་56གི་ནང་འཁོད་ནང་ལུ་ཏེ་ག་གིས་ཏེ་ཧ་མ་གོ་ཟེར་མས། ལོ་56 བདུན་ཡར་སོ་ནུག་སྨོ། ཏེ་ག་ལས་ད་ཨ་ནེམ་ཅིག་ཚུན་ཚོད་ལུ་ཏེ་ད་ཡོངས་གྲགས་ཏེ་དཔལ་འབྲུག་པ་རིན་པོ་ཆེ་འདི་སྐུ་མཚམས་སྦེ་ར་བཞུགས་ཡོད་པས། དེ་ལས་འབད་དེ་ཕར་གྲྭ་ཚང་ནང་འབད་ས་ཅིག་རུང་ཡང་ང་བཅས་ར་མ་ཆེན་གཟིམ་དཔོན་དང་དེ་ལས་མ་ཆེན་གསོལ་གཟིམ་ཟེརཝ་ད་ལུ་ཏེ་མ་ཆེན་གྱི་གཟིམ་དཔོན་དང་གསོལ་དཔོན་དེ་བཟུམ་སྦེ་གསོལ་གཡོག་འདི་ཚུ་བཙུགས། དེ་ལས་ཏེ་མ་ཆེན་གཟིམ་དཔོན་འདི་གིས་ཏེ་ཡར་ཐུགས་དམ་གྱི་རིམ་པ་འདི་ཚུ་སྔར་ག་ཨིནམ་སྦེ་གནང་། ཏེ་གསོལ་དཔོན་འདི་གིས་གསོལ་ཚོགས་འདི་ཚུ་དྲངས། གསོལ་གཡོག་འདི་གིས་ཏེ་མར་ཐབ་ཚང་ནང་ལས་ཡར་ཏེ་གསོལ་ཚོགས་འདི་ཚུ་ཅིག་བསྐྱལ་མི་མས་སྨོ། ད་ཨ་ནི་སྦེ་སྦེ་དེ་རིང་ད་ལྟོ་བར་ན་ཡང་མ་ཉམས་པར་ཡོད་པ་སྨོ། ང་བཅས་ཀྱི་ནང་ལུ་ཏེ་ཧེ་མ་ཁོ་ར་དྲུང་པ་དམ་ཆོས་ཀྱི་སྐབས་ལུ་ག་མཛད་དོ་བཟུམ་སྦེ་ར་ཏེ་ད་མ་གཟིམ་ཨིན་ན་ཟེར་བ་ཅིན་ལྟ་བུ་ན་བུ་དྲོ་པ་ཆུ་ཚོད་2དེ་ཅིག་ལས་ར་ཡར་སྐུ་མདུན་ལུ་འཛུལ། ཏེ་ཉིནམ་གཅིག་ཐུགས་དམ་གྱི་རིམ་པ་ར་མི་ཚར་ཟེར་མས་པ། དེ་ལས་གསོལ་དཔོན་འདི་གིས་གསོལ་གཡོག་འདི་ཚུ་ཏེ་དྲོ་པ་གི་ཆུ་ཚོད་དྲང་དགོ་པས། དེ་ལས་དྲོ་པ་གསོལ་གཡོག་དྲང་དགོ་པས། ཉི་མ་གུང་ཇ་དྲང་དགོ་པས། ཕྱི་རུ་ཚོགས་དྲང་དགོ་པས། གཞན་འདི་ལུ་ཕྱག་བསིལ་ནི་གི་ཕྱག་བསིལ། ཞལ་བསིལ་ནི་གི་ཞལ་བསིལ་ལུ་འགོ་བཙུགས་བསྐྱལ་ཏེ་གི་སྦེ་ཏེ་ཨ་ནི་སྦེ་ར་ད་ལྟོ་ཡང་དེ་སྦེ་ར་ཡོད། ད་དེ་ལས་ད་ལོག་ཤུལ་ཤུལ་ལས་ད་ཨ་ནི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ད་ཞབས་དྲུང་སྐུ་མཆོད་ཟེར་སླབ་ཨིན་མས་སྨོ། ད་ཨ་ནི་བཟུང་ནི་འདི་ཧེ་མ་ཏེ་བཟུང་མི་གི་ལུགས་སྲོལ་མིན་ནུག། ཏེ་ལོག་ཤུལ་ཤུལ་ཏེ་ད་རྗེ་མཁན་ཁྲི་རབས་10པ་པཎ་ཆེན་བསྟན་འཛིན་ཆོས་རྒྱལ་གྱི་སྐབས་ལས་ཏེ་བཙུགས་བཙུགསཔ་ཨིན་མི་གི་ལོ་རྒྱུས་སྦེ་ཡོད་ལགས། ད་ཨ་ནི་གི་སྐབས་ལས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ཟླཝ་གསུམ་པའི་གི་ཚེས་10ལུ་ཐུགས་དམ་ལུ་བཞུགས་བཞུགསཔ་འབད་ནི་འདི་གིས་ད་ཨ་ནི་གུ་ལུ་ཏེ་ཞབས་དྲུང་སྐུ་མཆོད་ཟེར་ཏེ་མ་པ་ཏེ་ད་རྫོང་གཞིས་ག་ཏེ་ར་འབད་དེ་འབད་ས་ཅིག་རུང་ཏེ་ད་སྐུ་མཆོད་འདི་ཉིནམ་གསུམ་གསུམ་ར་བཟུངམ་ཨིན་པས། ཟླཝ་གསུམ་པའི་གི་ཚེས་8 9 10 ཉིནམ་གསུམ་ཆ་ར་ཆོ་ག་ཡང་བླམ་ཆོསཔ་བཏང་མི། ད་ཨ་ནི་སྦེ་འབད་འབད་ཏེ་ཧེ་མ་སྤུ་ན་ཁ་རྫོང་ནང་བཟུམ་ཅིག་འབད་བ་ཅིན་ཏེ་སྐུ་མཆོད་ཉིནམ་གསུམ་ཨིན་པས། ཟླཝ་གསུམ་པའི་གི་ཚེས་8 9 10། ད་ཨ་ནི་ང་བཅས་སྐྱབས་རྗེ་ཁྲི་རབས་69པ་ཏེ་རྗེ་བཙུན་དགེ་འདུན་རིན་ཆེན་ཏེ་སྐྱབས་རྗེ་གི་ཁྲི་ཐོག་ལུ་བཞུགས་པའི་གི་སྐབས་ལས་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་མེད་པའི་གི་ཏེ་ད་ཞབས་དྲུང་ཕུན་སུམ་ཚོགས་པའི་གི་མཐོང་གྲོལ་འདི་ཚུ་ཁོ་ར་ཁྲི་ཐོག་ལུ་བཞུགས་བཞུགས་པའི་གི་ཕྱག་རྫས་འདི་ཚུ་ཆ་མཉམ་ཨ་ནཱ་ལུ་བཏང་། ད་རུང་དེ་གིས་མ་དོ་བར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཆེ་ཤོས་འདི་ཁོ་ཨིན། ཏེ་ཁོ་ལུ་མཆོད་པ་མ་ཕུལ་བ་ཅིན་ག་ལུ་ཕུལ་ནི་སྨོ། ཁོ་གི་སྐུ་མཆོད་འདི་ཨ་ཙི་ཉུང་ར་ཉུང་མས། ཏེ་ང་བཅས་རྒྱལ་ཁབ་ཀྱི་བསྟན་སྲིད་ཀྱི་སྐུ་རིམ་བཟུམ་ཅིག་ཨིན་ཟེར། དེ་ལས་ཏེ་ཞབས་དྲུང་སྐུ་མཆོད་ཉིནམ་བརྒྱད་ལུ་ཡར་སེང་སྟེ་གི་སྦེ་དེ་ལས་ཏེ་ཚེས་8ལས་འགོ་བཙུགས་མི་འདི་གིས་15ཚུན་ཚོད་ཨིན་མས། ཏེ་ད་ཚེས་8 9 10ཐམ་འདི་ཏེ་ང་བཅས་ར་བླ་མཆོད་སྔར་ག་ཨིནམ་སྦེ་བཏང་། དེ་ལས་11ལས་འགོ་བཙུགས་15ཚུན་ཚོད་ཉིནམ་ལྔ་འདི་འཇིག་རྟེན་དབང་ཕྱུག་བསག་དགོ་པས། དེ་གི་མ་དངུལ་འདི་ཚུ་ཡང་བསྟན་རྩ་མ་དངུལ་འདི་ཚུ་ཡང་ཏེ་ང་བཅས་ཀྱི་རྩ་བའི་བླམ་ཞིང་གཤེགས་ཁོ་རའི་གི་ཏེ་ཕྱག་མཛོད་ནང་ལས་ཕར་ཏེ་དགེ་འདུན་དམངས་ཁ་ལུ་སྦྱར་ཏེ་གི་སྦེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་སྤུ་ན་ཁ་རྫོང་ནང་ལུ་ཏེ་ཞབས་དྲུང་སྐུ་མཆོད་ཉིནམ་བརྒྱད་བཟུང་དགོ་པས་ཟེར་ཞུ་ནི། ད་ཨ་ནི་སྦེ་འབད། ད་དེ་ལས་ང་བཅས་ར་ཏེ་ད་སྤྲུལ་སྐུ་གསུམ་བྱོན་མི་གི་ནང་ལས་ད་སྤྲུལ་སྐུ་དང་པ་དེ་ལས་ག་ཅི་ལོ་སྐུའི་སྤྲུལ་སྐུ་འདི་ད་མར་འབྲས་ལྗོངས་རྒྱལ་པོའི་གི་སྲས་ལུ་འཁྲུངས་འབདཝ་ད་ལུ་ད་ཨ་ནི་གི་སྐབས་ལུ་ང་བཅས་ར་འབྲས་ལྗོངས་དང་འབྲས་ལྗོངས་གཞུང་དང་ནཱ་འབྲུག་གཞུང་ཏེ་བར་ན་ལུ་སྟབས་མ་བདེཝ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་གི་སྦེ་སྤྲུལ་སྐུ་འདི་ཡར་གདན་འདྲེན་ཞུ་མ་ཚུགས་པས་ཟེར་མས་པ། གདན་འདྲེན་ཞུ་མ་ཚུགསཔ་ལས་བརྟེན་ཏེ་གི་སྦེ་མར་གྱི་སྤྲུལ་སྐུ་འདི་ཏེ་ཡང་སྲིད་འདི་དགུང་ལོ་8དེ་ཅིག་ལས་ཏེ་དགོངས་པ་རྫོགས་སྦེ་དེ་ལས་ཏེ་ད་ང་བཅས་ཀྱི་ཞབས་དྲུང་གི་སྤྲུལ་སྐུ་བྱོན་མི་གི་ལུགས་སྲོལ་ཏེ་བཞག་ར་ནུག་པ། ཏེ་ད་ངོས་འཛིན་མ་ཞུ་བས་ཨ་ནི་སྦེ་མེན་ལགས། དེ་ལས་སྤྲུལ་སྐུ་གཉིས་པ་འདི་དར་དཀར་ཉི་གདུགས་ཁ། ཏེ་དར་དཀར་ཉི་གདུགས་ཁ་ལས་ཏེ་ད་ཕྱོགས་ལས་རྣམ་རྒྱལ་ཟེར་མི་འདི་ཏེ་མར་ཉི་གདུགས་ཁར་འཁྲུངས། སྤྱི་ལོ་1708ལུ་འཁྲུངས་ནུག། ཏེ་གསུམ་པ་འདི་འབད་བ་ཅིན་ང་བཅས་ར་ཐུགས་སྤྲུལ་འདི་མས་ལགས། ཏེ་ད་དཔལ་འཇིགས་མེད་གྲགས་པ་འདི་འཇིགས་གྲགས་དང་པ་འདི་ཏེ་ཡར་བོད་ཡུལ་གཡོ་རུ་གྲ་ནང་ལུ་སྤྱི་ལོ་1724ལས་ཏེ་ཡར་སྐུ་འཁྲུངས། ཏེ་ཡར་ལས་སྦེ་ནཱ་གཞུང་ལུ་གདན་འདྲེན་ཞུ་སྟེ་གི་སྦེ་ཏེ་ཨ་ནི་འདི་ཚུ་ཏེ་མཛད་དེ་གི་ཡོད་ཟེར་ཞུ་ནི་སྨོ་ཤིག་ལགས། ད་ཨ་ནི་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་དེ་ལས་ད་མཐའ་མཇུག་གི་ཕྲིན་ལས་ཀྱི་མཛད་པ་བཟུམ་སྦེ་ཏེ་ཨ་ནི་ཆ་མཉམ་ཚར་སྦེ་དེ་ལས་སྡེ་སྲིད་གཉིས་པ་ཏེ་ད་ང་བཅས་ར་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་ཀྱི་སྐབས་ཨིན་པས། ཏེ་དེ་ཁར་བོད་སོག་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་སྐུ་ངོ་བོ་བཞུགས་པའི་གི་སྐབས་ལུ་གཙང་གི་དམག་ཐེངས་གསུམ། དེ་ལས་རི་བོ་དགེ་ལྡན་པའི་ཕྱོགས་ལས་མར་བོད་སོག་གི་དམག་ཚར་གཉིས་འོང་མི་སྨོ། ད་དེ་གིས་གླགས་མ་ཁེལ། ཏེ་ཨིན་རུང་ཏེ་ཁོ་ར་སྤྱི་ལོ་1651ལུ་ཐུགས་དམ་ལུ་བཞུགས། ད་ཨ་ནི་ལས་སྦེ་ཚུར་ཏེ་ལོ་བདུན་དེ་ཅིག་གི་རྒྱབ་ལས་མས། ཏེ་སྤྱི་ལོ་1657་8དེ་ཅིག་ཁར་སླབ་འོང་ནི་མས། ཏེ་ད་ཨ་ནེམ་ཅིག་ཁར་ད་ཏེ་དེ་གི་སྐབས་ལས་ཏེ་ད་བོད་ཀྱི་རྒྱལ་བ་གོང་ས་ལྔ་པ་གི་ཏེ་སྡེ་སྲིད་ཁོ་གི་འོག་གི་སྡེ་སྲིད་སྦྱིན་པ་ཟེར་མི་འདི་གིས་ཏེ་ཧེ་མ་ལས་ཏེ་ད་ཁོང་ཡང་བོད་སོག་ཟེར་མི་གི་དམག་འདི་ཏེ་ག་ཏེ་ལས་རྒྱལ་ཁ་ཐོབ། ད་ཨ་ནི་སྦེ་སྡོད་དེ་འབད་ས་ཅིག་རུང་ཏེ་ད་བོད་ཁྲི་སྐོར་13གྱི་དམག་གིས་ཏེ་ད་ལྷོ་འབྲུག་པའི་གི་དམག་མི་ཅིག་ལུ་ཏེ་རྟོགས་ལྡན་ཅིག་ལུ་མ་ཐུབ་ཟེར་གྱི་ད་གཏམ་ངན་པ་གི་གྲགས་པ་འདི་སེལ་ནི་གི་ཆེད་དུ་ལུ་དེ་ལས་ད་རུང་ཁོ་གིས་ཏེ་དམག་རྐྱབ་ནི་གི་ཏེ་འཆར་གཞི་བརྩམས། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་ཚར་བའི་གི་ད་ལོ་བདུན་དེ་ཅིག་གི་རྒྱབ་ལས་མས་པ། ཏེ་སྡེ་སྲིད་གཉིས་པ་ཏེ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་ཀྱི་སྐབས་ཨིན་པས། ད་ཨ་ནི་ལས་འབད་ཏེ་ད་རུང་གནམ་མེད་ས་མེད་དམག་ཧེ་མ་བ་སྟོབས་ཆེཝ་སྦེ་ཏེ་བཟོ་སྟེ་གི་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་གཙང་གཞིས་ཀ་རྩེ་གི་སྡེ་པ་ནང་སོ་ནོར་བུ་ཟེར་མི་འདི་ཏེ་ནང་སོ་ཨའུ་གི་ཚའོ་ཨིན་པས། དེ་ལས་གཙང་མདའ་དཔོན་བཀྲས་སྒང་ཟེར་མི་འདི་ཏེ་ཨ་ནི་ཁོང་གཉིས་ཏེ་རི་བོ་དགེ་ལྡན་པའི་དཔུང་གིས་རྒྱབ་བཟུང་སྟེ་གི་སྦེ་ཏེ་སྤ་རོ་གི་ཕྱོགས་ལས་མར་འགོ་བདག་ཁོང་གཉིས་སྦེ་སྤ་རོ་གི་ཕྱོགས་ལས་མར་སྦེ་ཨིན་མས། ད་ཨ་ནི་སྦེ་ཏེ་ད་འོང་མི་གི་ལོ་རྒྱུས་མས་ལགས། དེ་ལས་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་སྤ་རོ་གི་ཕྱོགས་ལས་མར་མེན་མས། ད་ཁོང་གཉིས་ཀྱིས་ད་འགོ་བདག་འདི་ཁོང་གཉིས་སྦེ་དེ་ལས་སྦེ་སྤ་རོ་གི་ཕྱོགས་ལས་མར་དེ་ལས་དམག་དཔོན་སྒམ་པོ་ནས་ཟེར་མི་འདི། དེ་ལས་བཀྲ་ཤིས་བརྩེགས་པ་ཟེར་མི་འདི། དགོན་བླ་མ་བདེ་མཆོག་མགོན་པོ་ཟེར་མི་འདི་ཚུ་དང་། དེ་ལས་འབྲུག་གླིང་བཞི་གི་ཁ་ཐུག་ལས་མར་འབད་བ་ཅིན་ཏེ་ད་དམག་ཁག་ལེ་ཤ་སྦེ་བཙུགས་ཏེ་གི་སྦེ་ང་བཅས་འབྲུག་རྒྱལ་ཁབ་འདི་དབང་དུ་བསྡུ་ར་བསྡུ་ནི་སྦེ། ཏེ་ད་འབྲུག་གླིང་བཞི་གི་ཁ་ཐུག་ལས་འབད་བ་ཅིན་གོང་དཀར་དྲུང་ཡིག་ཚ་གུ་ནས་ཟེར་མི་འདི་ཚུ། ཏེ་ཕར་བུམ་ཐང་གི་ཁ་ཐུག་ལས་འབད་བ་ཅིན་སྡེ་པ་བསོད་ནམས་དབང་རྒྱལ་ལོ། གདུང་ནག་པོ་ཟེར་མི་འདི་ཚུ། ཏེ་ཕར་ཤར་ཕྱོགས་བཀྲ་ཤིས་སྒང་གི་ཁ་ཐུག་ལས་འབད་བ་ཅིན་ལྷ་རྒྱ་རས་པ་ཟེར་མི་འདི་ཚུ། ཏེ་ཕག་རི་ལས་མར་འབད་བ་ཅིན་ལྕགས་གུ་ནས་ཟེར་མི་ཚུ། ཏེ་དམག་གི་དཔུང་ག་ཏེ་གུ་ཏེ་ལས་སྦེ་ཏེ་ད་ཡུདཔ་ཅིག་ཏེ་ད་སོག་པོ་དང་ཏེ་ང་བཅས་ར་བོད་སོག་པོ་ཨ་ནི་ཏེ་ད་ཧོར་གྱི་དམག་ཁ་བསྡོམས་ཏེ་ས་གཞི་བཀང་སྟེ་གི་སྦེ་ཏེ་ཡུདཔ་ཅིག་ཟླཝ་བརྒྱད་དེ་ཅིག་ཁ་ལས་ཏེ་གནམ་ལོ་འབད་བ་ཅིན་མེ་བྱ་ཟེར་འདུག། ད་ཨ་ནི་འབད་བ་ཅིན་གནམ་ལོ་མེ་བྱ་ལུ་ཨིན་པ་ཅིན་ཏེ་སྤྱི་ལོ་1657དེ་ཅིག་ཁར་ཕོགཔ་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་པའི་གི་ལོ་བདུན་དེ་ཅིག་གི་རྒྱབ་ལས་ཨིན་མས། ད་ཨ་ནཱ་ལུ་ཏེ་ད་ཟླཝ་དགུ་དེ་ཅིག་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ར་ཏེ་ཧེ་མ་ལས་དམག་སྒར་བཅའ་ཨ་ནི་སྦེ་ཉིན་མཚན་ཁོར་ཡུག་མེད་པར་ཏེ་ད་རྫོང་གཞིས་དངོས་སུ་ལུ་ཏེ་ཁོང་གིས་གནོད་མ་ཚུགས་པས། ཨིན་རུང་ག་ཏེ་གུ་ཏེ་ཨ་ནི་སྦེ་ཏེ་དམག་སྒར་འདི་ཚུ་བཅའ། དེ་ནང་ལུ་ཏེ་གནམ་མེད་ས་མེད་ཀྱི་ཏེ་གཡུས་ཁ་གི་མི་འདི་ཚུ་འཕྲོག་བཅོམ་འབད་རྫོང་གཞིས་བཏབ། ད་ཨ་ནི་སྦེ་འོང་མི་འདི་ཚུ་ཏེ་མ་པ་དམག་ངོ་མ་རྐྱབ་ག་དེ་སྦེ་ག་ནི་མ་འབད་ཁོང་ར་རང་དབང་མེད་པར་ཕམ་སྟེ་ཡར་སོ་ནུག། ད་ཨ་ནི་སྦེ་ཏེ་ཁོང་རའི་གི་རོ་ ཏེ་ད་གཡུས་ཁར་རོགས་ཀྱི་གཡུས་ཁར་སྐྱེལ་བར་འོངམ་བཟུམ་ཅིག་སྦེ་འབད་བའི་ལོ་རྒྱུས་མས། ཨ་ནི་གི་སྐབས་ལུ་ཏེ་ཡར་སོས་དཔལ་འབྱོར་ཟེར་མི་འདི་གི་བུམོ་རྣལ་འབྱོར་མ་ཅིག་ཡོད་པས་ཟེར་མས་པ། ཨ་ནི་རྣལ་འབྱོར་མ་འདི་གི་ལུ་ཏེ་ང་བཅས་དགེ་བསྙེན་ཇག་པ་མེ་ལེན་ཏེ་ང་བཅས་འབད་བ་ཅིན་དཔའ་བོ་བཟུམ་སྦེ་ལྷ་བཟུམ་སྦེ་འཛུལ་ཏེ་དགེ་བསྙེན་ཇག་པ་མེ་ལེན་ཞུ་ཞིནམ་ལས་དེ་ལས་དགེ་བསྙེན་ཇག་པ་མེ་ལེན་གྱིས་ཏེ་ཧུ་ད་སྐད་ཧུ་སྒྲ་ཚར་གསུམ་ཏེ་རྐྱབ་པའི་ཤུལ་ལས་ཏེ་དགེ་བསྙེན་ཇག་པ་མེ་ལེན་གྱིས་གསུངས་ནུག་པ། ཏེ་རྗེ་དཔལ་ལྡན་འབྲུག་པའི་བསྟན་འཛིན་གྱི། ང་བཀའ་ཉན་ཇག་པ་མེ་ལེན་ཡིན་ཟེར། དཔལ་ལྡན་འབྲུག་པའི་བསྟན་འཛིན་གྱི་བཀའ་ཉན་ཇག་པ་མེ་ལེན་ཟེར་མི་འདི་ང་ཨིན་ཟེར། མགོན་སྤྲུལ་པའི་སྐྱེས་མཆོག་རིན་པོ་ཆེ། མཐུ་ནུས་པའི་མེ་ལྕེ་ཨེ་ཚ་ཨེ་ཟེར། མགོན་སྤྲུལ་པའི་སྐྱེས་མཆོག་རིན་པོ་ཆེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་མཐུ་སྟོབས་ནུས་པ་འདི་ཏེ་དཔེར་ན་ང་བཅས་ར་མེ་ཡི་གི་ལྕེ་བཟུམ་སྦེ་ཚ་དྲགས་ཡོདཔ་ལས་བརྟེན་ཏེ་གིས་སྦེ་དེ་ལས་དཔལ་འབྲུག་བསྟན་མཆོག་ལ་བདེ་མཛད་ཅིང་། ཡོངས་འགྲོ་ཡི་བདེ་སྐྱིད་འཕྲོག་བྱེད་པའི། ཁོང་དགེ་འདུན་སྟོབས་ཀྱིས་དྲེགས་པ་ཡི། དཔུང་ས་གཞི་གང་ཡི་གཡུལ་བཤམས་ཀྱང་ཟེར། ད་ང་བཅས་ར་དཔལ་ལྡན་འབྲུག་པའི་གི་བསྟན་པ་ལུ་གནམ་མེད་ས་མེད་ཀྱི་ད་ག་ཅི་ལོ་ཕྲག་དོག་ཞེ་སྡང་བརྣབ་སེམས་ལ་སོགས་པའི་གི་སྒོ་ནས་ད་སྡང་ཡི་གི་ཏེ་ད་ཅིག་ཏེ་ཅིག་དེའི་ནང་དེ་ཉིད་ལས་འགྲོ་བ་སེམས་ཅན་ཐམས་ཅད་ཀྱི་བདེ་སྐྱིད་ལུ་འཚེ་ཏེ་ད་བདེ་སྐྱིད་འཕྲོག་པའི་གི་ད་ཤན་པ་བཟུམ་ཅིག་ཨིན་མས། ཨ་ནི་ཁོང་ཏེ་ཡར་བོད་ལས་མར་འོང་མི་གི་ཏེ་དགེ་འདུན་གྱི་དམག་འདི་ཚུ་ག་དེ་སྦེ་སྟོབས་ཆེ་ག་དེ་སྦེ་ས་གཞི་གང་འདི་ཨིན་འོང་འདི་གཡུལ་བཤམས་ཏེ་འབད་ས་ཅིག་རུང་དུས་ལོ་ཟླའི་ཡུན་འགྱངས་མི་དགོས་པ། འཕྲལ་སང་དང་གནངས་ཀྱི་དུས་དག་ལ་ཟེར། དེ་གནམ་མེད་ས་མེད་ཡུན་རིང་མི་འགོར། ཁོང་གིས་ནཱ་གླགས་ཁེལ་མི་ཚུགས་ཟེར། ཏེ་ད་ཞག་གཅིག་དང་གཉིས་ཀྱི་རྒྱབ་ལས་ར་རྟ་ཚེར་མ་མྱུར་དུ་སྟོན་ལ་ལྟོས་ཟེར། ད་ཁོང་དཔལ་ལྡན་འབྲུག་པའི་ཆོས་སྐྱོང་སྣང་སྲིད་ལྷ་མ་སྲིན་སྡེ་བརྒྱད་འདི་ཚུ་གིས་ཏེ་ལོག་ནི་གི་ལོ་རྒྱུས་མས་སྨོ། ཨ་ནི་སྦེ་ལུང་བསྟན་ཏེ་གིས་སྦེ་ད་དགེ་བསྙེན་ཇག་པ་མེ་ལེན་གྱིས་ད་ཨ་ནི་ལུང་བསྟན་དོ་བཟུམ་སྦེ་ར་ཏེ་ད་ཁོང་ར་ཏེ་དམག་སྒར་བཅག་ག་ཏེ་གུ་ཏེ་ལས་ཨ་ནི་སྦེ་སྡོད་སྡོདཔ་འབད་ས་ཅིག་རུང་ད་ཏེ་ད་སྤུ་ན་གཙོ་བོ་ད་ཨ་ནི་གི་དམག་ལེ་ཤ་ཡོད་པའི་ནང་ལས་ཏེ་ད་དམག་ཁག་ལེ་ཤ་གི་ནང་ལས་གཙོ་བོ་འདི་དམག་དཔོན་ཅིག་སྒམ་པོ་ནས་ཟེར་མི་འདི་མས། སྒམ་པོ་ནས་ལ་སོགས་པ་འགའ་ཞིག་ཏེ་ང་བཅས་ར་ནཱ་འབྲུག་པའི་གི་ཏེ་དམག་དཔོན་འདི་ཚུ་གི་ལག་པར་ལུ་ཤི། དེ་ལས་སྡེ་དཔོན་བཀྲ་ཤིས་རྩེ་པ་འདི་ཚུ་གིས་འགོ་བཙུགས་ཏེ་གིས་སྦེ་དཔོན་ཁོང་གི་དམག་གི་འགོ་བདག་མི་30་ཐམ་པ་ཟེར་མི་འདི་ཏེ་མི་30། དེ་གི་འོག་ལས་ལྡིང་དཔོན་60། དེ་ལས་འབངས་འཁོར་300་ལྷག་ཙམ་ཟེར་ཨ་ནི་དམག་མི་ད་ཧ་ལམ་ཏེ་ད་ཡར་ལས་མར་འགོ་བདག་མི་30་དེ་ཅིག། དེ་གི་འོག་ལས་ཀྱི་ཏེ་ལྡིང་དཔོན་60་དེ་ཅིག། དེ་གི་འོག་ལས་དམག་རྐྱབ་མི་གི་དམག་མི་མི་300་དེ་ཅིག་ཏེ་ནཱ་བཙོན་ཁང་ནང་བཟུང་མི་ལོ་རྒྱུས་མས། ཉུང་ཉུང་མེན་མས་ཏེ་སྨོ། དེ་ལས་ཨ་ནི་གི་སྐབས་སུ་ལུ་དགོན་བླ་མ་བདེ་མཆོག་ཟེར་མི་འདི་ཏེ་ཁོ་བྱོག་འགྱོཝ་ད་ལུ་དགོན་བླ་མ་བདེ་མཆོག་འདི་ཁོ་འབྲུག་ར་ཨིན་མས་པ་ཏེ། ཕར་དགེ་ལྡན་ཤིང་རྟ་པའི་གི་གཙོ་བོ་ཅིག་ཨིན་མས། ད་ཨ་ནི་དགོན་བླ་མ་བདེ་མཆོག་ཟེར་མི་འདི་ཁོ་བྱོག་འགྱོཝ་ད་ལུ་དེ་ལས་གཟའ་གདོང་ཐུག་ཐབས་ཆག། ཏེ་ཁོ་བྱོག་པའི་གི་ལམ་ཁ་ལུ་གཟའ་ཕོག་སྟེ་ཤི་ཡི་ལོ་རྒྱུས། ད་ཨ་ནི་ལས་སྦེ་ཏེ་ད་དམག་མི་གི་དཔུང་གཞན་འདི་ཚུ་ཆ་མཉམ་ར་ཏེ་ག་ནི་འབད་ས་མེད་པར་ད་ཁོང་གུ་ལས་ཕར་གྱི་འགོ་དཔོན་འདི་ཚུ་ག་ཡང་བཙོན་ལུ་བཟུང་ཆི་ཨིན་མས། དྲག་ཤོས་འདི་ཚུ་ཡང་ག་ཡང་བཙོན་ནང་བཙུགས་ད། བྱོག་འགྱོ་མི་ཚུ་གཟའ་ཕོག་ཤི་སུ་སྦེ་སྦེ། ད་ཨ་ནི་སྦེ་ཏེ་ད་ང་བཅས་ར་མི་རི་དྭགས་རྒྱ་ནང་ལུ་ཚུད་ཚུགསཔ་ཟེར་ད་སེམས་ཅན་ཧིང་ནང་ལུ་ཚུད་ཚུགསཔ་བཟུམ་སྦེ་ཏེ་ད་ག་ཏེ་ཏེ་སྡོད་ས་མེད། བཅའ་ས་མེད། དེ་ལས་ཏེ་ཡུདཔ་ཅིག་ལས་ཟླཝ་གསུམ་བཞི་ནང་ལུ་ང་བཅས་ནཱ་འབྲུག་པའི་གི་ཏེ་ད་ཚདཔ་ཅིག་ཡོད་པ་ཏེ་བོད་དང་ཕྱད་པ་ཅིན་ནཱ་ས་མཚམས་ནི་ཏེ་ཚདཔ་ཐོན་པའི་སྒང་ལས་དེ་ལས་ཏེ་ད་ཨ་ནི་ལས་ཏེ་གནམ་མེད་ས་མེད་ཀྱི་འོ་བརྒྱལ། ཏེ་ཡར་འགྱོ་གེ་ཟེར་བ་ལུ་དེ་ལས་ཏེ་ད་སོག་པོ་གི་དམག་མི་འདི་ཚུ་གིས་ཉན་མ་བཏུབ་ཨིན་མས། དེ་ལས་ནཱ་སྡོད་གེ་ཟེར་བ་ལུ་དམག་ཟེར་དམག་རྐྱབ་ནི་མེད། ད་ཨ་ནི་སྦེ་ཏེ་ཉམ་ཐག། དེ་ལས་གུ་ལས་ཕར་ཡོད་པའི་གི་འགོ་དཔོན་འདི་ཚུ་ག་ཡང་རོགས་ཀྱིས་བཙོན་ནང་བཟུང་ཆི་སྦེ་སྦེ། ད་ཨ་ནི་གི་སྐབས་ལུ་ཡང་ད་རུང་ལོ་ཚར་གཅིག། ད་ཨ་ནི་ཁོ་ང་བཅས་ར་སྡེ་སྲིད་གཉིས་པ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་སྒྲ་ཨིན་མས། གནམ་མེད་ས་མེད་དཔལ་ལྡན་འབྲུག་པའི་བསྟན་པ་ལུ་བཀའ་དྲིན་ཆེ་དྲགས་མས་ལགས། ཧེ་མ་ཏེ་ད་དམག་ཚར་གཅིག་ཁོ་ཕར་སྤ་རོ་དཔོན་སློབ་སྦེ་བཞུགས་པའི་གི་སྐབས་ལུ་སྤ་རོ་དཔོན་སློབ་ཡང་དང་པ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་སྒྲ་སྨོ། ཕར་ལས་ཁོ་གིས་ཏེ་ལོག་བཏང་ཡི་སྨོ། ཏེ་ད་རེས་ཏེ་ནཱ་ལུ་ཏེ་ད་ཨ་ནི་སྦེ་ཁོ་སྡེ་སྲིད་གཉིས་པ་སྦེ་བཞུགས་པའི་གི་སྐབས་འདི་ལུ་ཏེ་ཁོང་ར་ག་དེ་སྦེ་དམག་ཁག་མ་འདྲཝ་བཤམས་ཏེ་འོང་སྟེ་འབད་ས་ཅིག་རུང་ཏེ་ཁོ་གི་འཕྲུལ་ཐབས་ལུ་མཁས། གནམ་མེད་ས་མེད་ཀྱི་ཆོས་སྲིད་གཉིས་ག་ཅི་གི་ཐད་ལས་འབད་ས་ཅིག་རུང་གནམ་མེད་ས་མེད་མཁས་པ་ཅིག་ཨིན་ཟེར་མས་པ་ལགས་ཁོ། ཏེ་ད་ང་བཅས་ར་དཔལ་འབྲུག་པའི་གི་གདུང་ཡང་ཨིན་མས། ཡབ་བསྟན་པའི་ཉི་མའི་གི་སྲས། ད་ཨ་ནི་སྦེ་ཁོ་ར་ཡུམ་འདི་འབད་བ་ཅིན་ཏེ་ཕར་མང་སྡེ་ལས་ཨིན་མས་སྨོ། ད་ཨ་ནི་སྦེ་ད་ཨ་ནི་གི་སྐབས་ལུ་དེ་ལས་ཏེ་དཔལ་ལྡན་ས་སྐྱ་པ་ཆེན་པོ་བསོད་ནམས་དབང་ཕྱུག་ཟེར་མི་འདི་གིས་དེ་ལས་ཏེ་ད་ང་བཅས་ར་ག་ལུ་ཡང་བདེ་སྐྱིད་མེད། ལྷག་པར་དུ་ད་ས་སྐྱ་པ་འདི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྐུ་ངོ་བོ་བཞུགས་པའི་སྒང་ལས་ར་གནམ་མེད་ས་མེད་ཀྱི་ད་འབྲེལ་བ་སྨོ། ཆོས་ཀྱི་ཐད་ལས་འབད་ས་ཅིག་རུང་སྲིད་ཀྱི་ཐད་ལས་འབད་ས་ཅིག་རུང་ད་གནམ་མེད་ས་མེད་ཀྱི་འབྲེལ་བ་ཡོད། བོད་གཞུང་ལུ་འབད་དེ་འབད་ས་ཅིག་རུང་ཏེ་ས་སྐྱ་ཁྲི་ཆེན་ས་སྐྱ་བདག་ཆེན་ཟེར་མི་ཚུ་ཡང་གནམ་མེད་ས་མེད་ཀྱི་གོ་གནས་ཏེ་རྩ་ཆེན་སྦེ་རྩིས་འབད་ནི་འདི་གིས་ད་ཨ་ནི་ཁོ་གིས་སྦེ་ཏེ་བར་ན་སྐུ་ལུ་ཕྱི་ནང་འདྲེས་ཏེ་ཕར་སྤ་རོ་འབྲུག་རིན་ཆེན་སྤུངས་པའི་གི་རྫོང་ནང་སྦེ་ཏེ་ཕྱག་མཛོད་ཨའུ་དང་བཅས་པ་སྦེ་ཏེ་ཞལ་འཛོམས་ཏེ་སྤ་རོ་དབུ་རྩེ་ནང་སྦེ་གནང་། དེ་ལས་ཏེ་དེ་ཚུ་ཆིངས་འགྲིག་འགྲིག་གི་སྦེ་ཏེ་ད་ས་སྐྱ་བདག་ཆེན་བསོད་ནམས་ག་ཅི་ལོ་དབང་ཕྱུག་གིས་སྦེ་ཏེ་ད་བོད་ཀྱི་དཔོན་བཙོན་ནང་བཟུང་མི་དམག་མི་འདི་ཚུ་ཡང་ཆ་མཉམ་ཡར་ལོག་བཏང་། ཏེ་ནཱ་ལས་གསོལ་རས་དང་བཅས་པ་ཡར་ལོག་བཏང་སྦེ་ལོ་རྒྱུས་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ཨ་ནི་ལས་སྦེ་ཏེ་འགོ་བཙུགས་ཏེ་གི་སྦེ་ཏེ་ལོ་37དེ་ཅིག་ཏེ་བོད་ལུ་མར་དམག་མ་ཐོན་མི་ཨིན་ཟེར་མས།